གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཆོས་ཀྱི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་གསུང་དང་། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ་ལེའུ་བཅུ་ཐམ་ཡོད་པའི་གི་གྲས་ལས། ད་རེས་ཀྱི་སྐབས་སུ་བབ་པ་ལེའུ་དྲུག་པ་བཟོད་པའི་གི་ལེའུ་འདི་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་འདི་བཤད་པར་བྱ་བ་དེ་ལ་ཡང་བཟོད་པ་བསྒོམ་པར་གདམས་པ་དང་ཇི་ལྟར་བསྒོམ་པའི་གི་ཐབས་ཟེར་ནས་རྣམ་པ་གཉིས་ཡོད་པ་ལས། སྐབས་སུ་བབ་པ་ད་གཉིས་པ་བཤད་པའི་སྐབས་འདི་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་རྣམ་པ་གཉིས་ཡོད་པ་ལས། སྐབས་སུ་བབ་པ་རྒྱས་པར་བཤད་པའི་སྐབས་འདི་ལ་ཡང་ཁྲོ་བའི་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས་ཡོད་པ་ལས། གཉིས་པ་བཤད་པའི་སྐབས་དེ་ལ་ཡང་མི་འདོད་པ་བྱས་པ་དང་འདོད་པའི་གེགས་བྱས་པ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས་ཡོད། དང་པོ་བཤད་པའི་སྐབས་དེ་ལ་ཡང་བདག་ལ་ཉེས་པ་བཞི་བྱས་པ་དང་བཤེས་ལ་ཉེས་པ་བཞི་བྱས་པ་དང་དགྲ་ལ་ལེགས་པ་བཞི་བྱས་པ་ལ་ཁྲོ་བ་དགག་པ་ཟེར་ནས་དོན་ཚན་གསུམ་ཡོད། དང་པོ་བཤད་པའི་སྐབས་དེ་ལ་ཡང་བདག་ལ་སྡུག་བསྔལ་བྱས་པ་དང་བརྙས་སོགས་གསུམ་བྱས་པ་ལ་ཁྲོ་བ་དགག་པ་ཟེར་ནས་དོན་ཚན་གཉིས་ཡོད། དང་པོ་བཤད་པའི་སྐབས་དེ་ལ་ཡང་སྡུག་བསྔལ་དང་དུ་ལེན་པའི་བཟོད་པ་དང་ཆོས་ལ་ངེས་པར་སེམས་པའི་བཟོད་པ་དང་གནོད་པ་ལ་ཇི་མི་སྙམ་པའི་བཟོད་པ་ཟེར་ནས་དོན་ཚན་གསུམ་ཡོད་ས་ལས། སྐབས་སུ་བབ་པ་ཆོས་ལ་ངེས་པར་སེམས་པའི་བཟོད་པ་བཤད་པའི་སྐབས་དེ་ལ་ཡང་གནོད་བྱེད་ལ་ཁྲོ་བ་བཟློག་པ་དང་དེ་ལ་མི་རིགས་པ་སྤོང་བ་དང་སྐབས་དོན་བསྡུ་བ་ཟེར་ནས་དོན་ཚན་གསུམ་ཡོད་ས་ལས། ད་ཁ་ཙ་གི་བར་ན་ལུ་ད་དང་པོ་གནོད་བྱེད་ལ་ཁྲོ་བ་བཟློག་པ་ཟེར་མི་གི་སྐོར་དེ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་གཉིས་པ་དེ་ལ་མི་རིགས་པ་སྤོང་བ་ཟེར་མི་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ལགས། ད་ཁ་ཙ་ཡར་གོང་ལུ་དེ་ལྟར་ཐམས་ཅད་གཞན་གྱི་དབང་། དེའི་དབང་གིས་དེ་དབང་མེད། དེ་ལྟར་ཤེས་ན་སྦྲུལ་ལྟ་བུ། དངོས་པོ་ཀུན་ལ་ཁྲོ་མི་འགྱུར། ཟེར་འབད་ཞིནམ་ལས་ད་རང་ལུ་གནོད་པ་རྐྱབ་མི་དང་བར་ཆད་རྐྱབ་མི་ལ་སོགས་པ་ག་ར་དེ་ད་རྒྱུ་དང་རྐྱེན་ཚོགས་པ་དེ་དག་ལས་བརྟེན་ནས་བྱུང་བ་ཨིན། དེ་འབད་ནི་དེ་གིས་རང་དབང་དུ་གྲུབ་པ་རང་བཞིན་གྱིས་གྲུབ་པ་ཅི་ཡང་མེད། དེ་ཚུ་ག་ར་རྒྱུ་དང་རྐྱེན་ཚོགས་པ་རང་དབང་མེད་པའི་གི་ཐོག་ལས་ཏེ་རང་ལུ་གནོད་པ་དང་བར་ཆད་རྐྱབ་རྐྱབ་ཨིན། དེ་འབད་ནི་དེ་གིས་རང་ལུ་གནོད་པ་རྐྱབ་མི་དང་བར་ཆད་རྐྱབ་མི་དེ་ཚུ་ལུ་ཡང་ཁོང་ཁྲོ་ཟ་ནི་མི་འོང་བཟོད་པ་སྒོམ་དགོ་ཟེར་ཏེ་ཁ་ཙ་ཨ་ནེ་སྦེ་སྟོནམ་ད་ལུ་ད་མི་ལ་ལུ་ཅིག་གི་སེམས་ཁ་ལུ་ཡང་དོགས་པ་ག་ཅི་སྐྱེཝ་སྨོ་ཟེར་བ་ཅིན། ད་གནོད་པ་བསྐྱལ་མི་ཟེར་མི་ཅིག་རང་དབང་ཅིག་རྩ་དང་སྤུ་ལས་མིན་འདུག་ཟེར། ག་ར་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་རྒྱུ་དང་རྐྱེན་ལས་ཚོགས་པ་ཨིན་པ་ཅིན། ད་གཉེན་པོ་ག་ཟེར་མི་དེ་གིས་སྤང་བྱ་ག་ཟེར་མི་ཅིག་མེདཔ་བཟོ་ནི་སྨོ་ཟེར། ད་གཉེན་པོ་ཟེར་མིན་འདུག། སྤང་བྱ་ཟེར་མི་འོང་ནི་མས། ག་ར་རང་བཞིན་གྱིས་གྲུབ་པ་མེད་པ་བདེན་པར་གྲུབ་པ་མེད་པ་ག་ར་ད་སྒྱུ་མ་མཁན་གྱིས་བཟོ་བཞག་པའི་གི་སྤྲུལ་པའི་གི་ཆོས་རྟ་དང་གླང་པོ་ཆེ་བཟུམ་སྦེ་ཨིན་པས་མེན་ན་ཟེར། ད་ཨ་ནི་བཟུམ་གྱི་དོགས་པ་ཅིག་སྐྱེ་འོང་པའི་སྐབས་སུ། ད་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས། གང་གིས་གང་ཞིག་བཟློག་བྱ་སྟེ། བཟློག་པར་རིགས་པ་མིན་ཞེ་ན། དེ་ལ་བརྟེན་ནས་སྡུག་བསྔལ་རྣམས། རྒྱུན་ཆད་འགྱུར་ཏེ་མི་རིགས་མེད། ཟེར་འབད་ཞིནམ་ལས་ད་གསུང་ལན་དེ་ཨ་ནི་མར་གནང་གནངམ་ཨིན་ཟེར་ཞུ་ནི་ལགས། ད་དེ་གི་དོན་དག་དེ་ག་ཅི་སྟོནམ་སྨོ་ཟེར་བ་ཅིན་དང་པོ་ར་གང་གིས་ཟེར་བ་ཅིན་གཉེན་པོ་གང་གིས་ཟེརཝ་མས། གཉེན་པོ་གང་གིས་གང་ཞིག་ཟེར་བ་ཅིན་སྤང་བྱ་གང་ཞིག་ཟེར། ད་ཚུར་བཟོད་པ་དང་བཟོད་པའི་གི་མི་མཐུན་ཕྱོགས་ཅིག་ལུ་བྱ་བ་ཅིན་ད་བཟོད་པ་གཉེན་པོ་གང་གིས་སྤང་བྱ་ཁོང་ཁྲོ་གང་ཞིག་བཟློག་པར་བྱ་སྟེ་ཟེར། ད་བཟོད་པ་འདི་གིས་བཟོད་པའི་གི་གཉེན་པོ་འདི་གིས་སྦེ་ད་ཁོང་ཁྲོ་བ་སྤང་བྱ་ག་ཟེར་མི་དེ་ག་ཅི་ཟེར་མི་དེ་ཕར་མེདཔ་བཟོ་ནི་སྨོ་ཟེར། ཕར་མེདཔ་བཟོ་ནི་ཟེར་མི་དེ་ཡང་མི་འཐད་ནི་ཨིན་པས་ཟེར། བཟློག་པར་རིགས་པ་མིན་ཞེ་ན་ཟེར་བ་ཅིན་ཕར་གཉེན་པོ་འདི་གིས་མི་མཐུན་ཕྱོགས་དེ་སྤང་ཡི་ཟེར་མི་ཅིག་ཡང་མི་འཐད་ནི་ཨིན་པས་ཟེར། དཔེར་ན་གཉེན་པོ་དགེ་བ་བཅུ་གིས་ སྤང་བྱ་མི་དགེ་བ་བཅུ་ལ་སོགས་པ་སྤངས་ཡི་ཟེར་མི་དེ་ཡང་མི་འཐད་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་སྤང་བྱ་མི་དགེ་བ་བཅུ་དང་གཉེན་པོ་དགེ་བ་བཅུ་ལ་སོགས་པ་གང་རང་རང་བཞིན་གྱིས་གྲུབ་པ་མེད་པ། བདེན་པར་གྲུབ་པ་མེད་པ། རང་དབང་མེད་པ། རྒྱུ་དང་རྐྱེན་ལས་ཚོགས་པ། མི་རྟག་པའི་གི་ཆོས་རང་བཞིན་ཡིན་པ་ག་ར་ཅོག་ར་གཅིག་པས། ད་ཨ་ནི་འབདཝ་ད་ལུ་གཉེན་པོ་ག་ཟེར་མི་དེ་གིས་སྤང་བྱ་ག་ཟེར་མི་ཅིག་མེདཔ་བཟོ་ནི་སྨོ། བཟོ་མི་ཚུགས་ནི་ཨིན་པས་མེན་ན་ཟེར་ཨ་ནི་བཟུམ་གྱི་དོགས་པ་ཅིག་མས། ད་བཟློག་པའང་རིགས་པ་མིན་ཞེ་ན། ད་ཨ་ནི་གི་ལན་ལུ་ཡང་། དེ་ལ་བརྟེན་ནས་སྡུག་བསྔལ་རྣམས། རྒྱུན་ཆད་འགྱུར་ཏེ་མི་རིགས་མེད། ད་སྤྱིར་བཏང་དོན་དམ་པའི་གི་གནས་སྐབས་ནང་ལུ་ཆོས་ཐམས་ཅད་བརྟགས་ཤིང་རིགས་པས་ཀྱིས་དཔྱད་འོངམ་ད་འདི་ལུ་གཉེན་པོ་ཨ་ནི་གིས་སྤང་བྱ་ཨ་ནི་ཟེར་མི་དེ་ཕར་སྤངས་ཡི་ལོ། ཨ་ནི་སྦེ་སྤངས་པས་ལོ་ཟེར་གྱི་རྣམ་གཞག་དེ་ག་ནི་ཡང་མེད། དོན་དམ་པར་རིགས་པས་དཔྱད་པའི་ཚེ་ན། ཨིན་དེ་གིས་འབད་ས་ཅི་རུང་མ་བརྟགས་མ་དཔྱད་ཙམ་གྱིས་གནས་སྐབས་འཇིག་རྟེན་ཀུན་རྫོབ་ལུ་བརྟེན། ཀུན་རྫོབ་པའི་གི་གནས་སྐབས་ཀྱི་སྐབས་ལུ་ད་གཉེན་པོ་བཟོད་པ་དེ་ལ་བརྟེན་ནས་དེ་ནས་སྡུག་བསྔལ་རྣམས་ཟེར་བ་ཅིན་ཁོང་ཁྲོ་བ་ཞེ་སྡང་གི་སྡུག་བསྔལ་དེ་ཚུ་གསུངསམ་མས། རྒྱུན་ཆད་ཟེར་བ་ཅིན་དེ་མར་རྒྱུན་ཆད་དེ་གི་འགྱོཝ་ཨིན་གསུངསམ་མས། ད་འཇིག་རྟེན་ཀུན་རྫོབ་ཀྱི་སྐབས་ལུ་ཏེ་རང་གིས་བཟོད་པ་སྒོམ་སྟེ་གི་ཡར་སོ་དྲགས་སུ་ཅིག་འབད་བ་ཅིན་ཁོང་ཁྲོ་བའི་གི་སྡུག་བསྔལ་དེ་ཚུ་ཡང་ཏེ་མར་རྒྱུན་ཆད་དེ་གི་སྦེ་འགྱོཝ་ཨིན། དེ་འབད་ནི་དེ་གིས་མི་རིགས་མེད་ཟེར་ག་ལས་ཏེ་འབད་གཉེན་པོ་བཟོད་པ་དེ་གིས་ཏེ་ད་སྤང་བྱ་ཁོང་ཁྲོ་བ་ལ་སོགས་པ་ཏེ་མར་སྤང་ཟེར་མི་དེ་མ་འཐད་པ། དེ་ལས་མ་བཏུབ་ཅིག་ག་ནི་ཡང་མེད་ཟེར། ཀུན་རྫོབ་པའི་གི་གནས་སྐབས་དེ་ནང་ལུ་གཉེན་པོ་བཟོད་པ་དེ་ལ་བརྟེན་ནས་སྤང་བྱ་ཁོང་ཁྲོ་བ་ལ་སོགས་པ་དེ་ཕར་སྤང་ནི་ཡོད་ཟེར། སྤྱིར་བཏང་དོན་དམ་པ་ལུ་བརྟགས་ཤིང་རིགས་པས་དཔྱད་ན་ལུ་དེ་སྦེ་མེད་དེ་ཨིན་རུང་ཡང་ཐ་སྙད་དུ་མ་བརྟགས་མ་དཔྱད་ཙམ་ཀུན་རྫོབ་པའི་གི་བློ་ལུ་ལྟོས་འོངམ་ད་ལུ་ཏེ་གཉེན་པོ་བཟོད་པ་དེ་ལ་བརྟེན་ཏེ་ཁོང་ཁྲོ་བའི་གི་སྡུག་བསྔལ་དེ་ཚུ་ཕར་སྤང་ནི་ཡོད། དེ་འབད་ནི་དེ་གིས་གཉེན་པོ་བཟོད་པ་དེ་གིས་སྤང་བྱ་མི་མཐུན་ཕྱོགས་ཁོང་ཁྲོ་ལ་སོགས་པ་སྤང་ནི་ཡོདཔ་དེ་མ་འཐདཔ་དང་མ་བཏུབ་ཅིག་རྩ་བ་ལས་ར་མེད་ཟེར་གསུངསམ་མས། འོང་ཡ། དེ་ལ་བརྟེན་ནས་སྡུག་བསྔལ་རྣམས། རྒྱུན་ཆད་འགྱུར་བར་འདོད་པ་མི་རིགས་མེད་ཟེར། མར་རྒྱུན་ཆད། དེ་ལས་ད་འགྱུར་བར་འདོད་པ་དེ་ཚུ་ཡང་འགྱུར་ནི་ཡོད་མི། འགྱུར་ནི་ཡོད་ཟེར་འདོད་པ་དེ་ཚུ་ཡང་དེ་ན་མ་བཏུབ་ཅིག་དང་འགལ་བ་འཛོལ་བ་ཅིག་ག་ནི་ཡང་མེད་ཟེར་གསུངསམ་མས། འོང་ཡ། ད་གསུམ་པ་སྐབས་དོན་བསྡུ་བ་ཟེར། དེ་བས་དགྲའམ་མཛའ་ཡང་རུང་། མི་རིགས་བྱེད་པ་མཐོང་གྱུར་ན། འདི་དགྲའི་རྐྱེན་ལས་གྱུར་ཏོ་ཞེས། དེ་ལྟར་སོམས་ཏེ་བདེ་བར་མནོས། ཟེར་གང་ལས། རྒྱུ་མཚན་དེ་འབད་ནི་དེ་གིས་ཟེར་ད་ཀུན་རྫོབ་པའི་གི་གནས་སྐབས་དེ་ནང་ལུ་ད་གཉེན་པོ་དེ་ལ་བརྟེན་ནས་སྤང་བྱ་ཨ་ནི་སྤང་ནི་ཡོད་ཟེར་མི་གི་རྒྱུ་མཚན་དེ་བས། དགྲའམ་མཛའ་ཡང་རུང་ཟེར་གང་ལས་རང་གི་དགྲ་ཨིན་དེ་གིས་འབད་ས་ཅི་རུང་དགྲ། དེ་ལས་མཛའ་ཡང་རུང་ཟེར། མཛའ་བོ་མཛའ་བཤེས་གཉེན་ཉེ་འཁོར་ལྟ་ལྟོ་ཚང་ཕམ་སྤུན་ཆ་ཨིན་རུང་འདྲ། མི་རིགས་བྱེད་པ་མཐོང་གྱུར་ན། ཨ་ནི་དེ་ཚུ་གིས་མ་བཏུབ་པའི་གི་ལཱ་དེ་ཚུ་རང་ལུ་འབད་མི་དེ་མཐོང་འོང་པའི་གི་སྐབས་སུ། འདི་དགྲའི་རྐྱེན་ལས་གྱུར་ཏོ་ཞེས་ཟེར་ག་ལ་ཨ་ནི་བཟུམ་གྱི་གནོད་པ་དང་གནོད་པ་རྐྱབ་མི་དེ་ཚུ་ག་ར་རྐྱེན་དེ་ལས་བརྟེན་ཏེ་གི་སྦེ་བྱུང་བྱུངམ་ཨིན་ཟེར། རྐྱེན་ལས་བརྟེན་ཏེ་གི་སྦེ་ཨ་ནི་སྦེ་བྱུང་དོ་ཟེར། དེ་ལྟར་སོམས་ཏེ་ཟེར་ཨ་ནི་སྦེ་མནོ་བསམ་བཏང་ཞིནམ་ལས་བདེ་བར་མནོས་ཟེར་བ་ཅིན་རང་གི་སེམས་དེ་མ་འཁྲུགས་པ། རང་གི་སེམས་དེ་ཙིགཔ་མ་ཟ་བ་ཁོང་མ་ཁྲོ་བ་འབད་ཞིནམ་ལས་དགའ་སྐྱིད་ཞི་བདེ་གི་ཐོག་ལུ་དེ་གནས་དགོ་ཟེར་གསུངསམ་མས། བདེ་བར་མནོས་ཟེར་གནས་དགོ་སྨ་རེ་ཟེར་སྐུལ་ཚིག་ཨིན་པས། ད་ཨ་ནི་ད་རང་གི་དགྲ་ཨིན་ཏེ་འབད་ས་ཅི་རུང་འདྲ། གཉེན་ཉེ་འཁོར་ལྟ་ལྟོ་ཚང་ཕམ་སྤུན་ཆ་གིས་ཨིན་ཏེ་འབད་ས་ཅི་རུང་འདྲ། རང་ལུ་མ་བཏུབ་པའི་གི་ལཱ་དེ་ཚུ་འབད་འོང་པའི་སྐབས་སུ་དེ་ཚུ་ག་ར་རང་དབང་གི་ཐོག་ལས་འབད་འབདཝ་མེན་པར་འབད་ཞིནམ་ལས་རྐྱེན་ལས་བརྟེན་ཏེ་གི་སྦེ་བྱུང་བྱུངམ་ཅིག་ཨིན། ཁོང་ཚུ་ལུ་ཁག་མེད་ཟེར་མནོ་བསམ་བཏང་ཞིནམ་ལས་དེ་ལས་རང་གི་སེམས་དེ་མ་འཁྲུགས་པ་ཙིགཔ་མ་ཟ་བར་དགའ་སྐྱིད་ཞི་བདེ་ཅིག་གི་ཐོག་ལུ་སྦེ་གནས་ཚུགསཔ་སྦེ་འབད་དགོ་ཟེར་གསུངསམ་མས། བདེ་བར་མནོས་ཟེར། གལ་ཏེ་རང་གིས་འགྲུབ་གྱུར་ན། འགའ་ཡང་སྡུག་བསྔལ་མི་འདོད་པས། ལུས་ཅན་དག་ནི་ཐམས་ཅད་ཀྱང་། སུ་ལ་ཡང་སྡུག་བསྔལ་འབྱུང་མི་འགྱུར། ཟེར་ག་ལས། ད་དེ་སྦེ་མེན་པར་འབད་ཞིནམ་ལས་ད་ང་བཅས་ལུ་གནོད་པ་རྐྱབ་མི་དེ་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུང་བྱུངམ་མེན་པར་འབད་ཞིནམ་ལས་རང་རང་གི་འདོད་པ་ལྟར་དུ་སྦེ་རང་བཞིན་གྱིས་གྲུབ་པ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ཏེ་ད་ཟེརཝ་མས། གལ་ཏེ་རང་གིས་འགྲུབ་གྱུར་ན་ཟེར་ག་ལས་གལ་སྲིད་ག་དེམ་ཅིག་སྦེ་དེ་སྦེ་མེན་པར་འབད་ཞིནམ་ལས་ སེམས་ཅན་རང་རང་གི་འདོད་པ་ལྟར་དུ་སེམས་ཅན་རང་རང་གི་དགོཔ་ག་ཅི་ཡོདཔ་ཨིན་ན་དེ་ཚུ་ལྟར་དེ་གི་སྦེ་ཏེ་ཕར་སྒྲུབ་ནི་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་འགའ་ཡང་སྡུག་བསྔལ་མི་འདོད་པས་ཟེར་གང་ལས་ག་མི་ག་ཨིན་དེ་གི་འབད་ས་ཅི་རུང་སེམས་ཅན་འགྲོ་བ་རིགས་དྲུག་གི་སེམས་ཅན་ག་ཨིན་དེ་གི་འབད་ས་ཅི་རུང་ཏེ་སྡུག་བསྔལ་འདི་རྩ་དང་སྤུ་ལས་མི་འདོད་པས། ཏེ་དེ་ཚུ་ག་ར་བདེ་བ་འདོད་པ་ཨིན་པས། ཨ་ནི་འབདཝ་ད་ལུ་ལུས་ཅན་དག་ནི་ཐམས་ཅད་ཀྱང་ཟེར་ཏེ་ཨ་ནི་འབད་བ་ཅིན་ཏེ་སེམས་ཅན་ག་ར་ཏེ་ད་སྡུག་བསྔལ་མེད་པ་བདེ་ཏོག་ཏོ་དགའ་ཏོག་ཏོ་སྦེ་དེ་སྦེ་སྡོད་ནི་ཨིན་པས། གལ་སྲིད་རང་རང་སོ་སོ་གི་འདོད་པ་ལྟར་དུ་སྦེ་སྒྲུབ་ནི་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་སེམས་ཅན་ག་ར་སྡུག་བསྔལ་ནི་མི་འདོད་པས། བདེ་བ་ནི་འདོད་པས། ཏེ་ཨ་ནི་འབདཝ་ད་རང་རང་སོ་གི་འདོད་པ་ལྟར་དུ་སྒྲུབ་ནི་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་སེམས་ཅན་ག་ར་བདེ་བ་གི་ངང་ལུ་སྡུག་བསྔལ་མེད་པ་ཏེ་དེ་སྦེ་སྡོད་ཚུགས་ནི་ཨིན་པས། དེ་འབདཝ་ད་དེ་སྦེ་མིན་འདུག་མེན་ན་ཟེར། རང་རང་གི་འདོད་པ་ལྟར་དུ་སྒྲུབ་མི་ཚུགས་པས་མེན་ན་ཟེར། དེ་ག་ཅི་ལས་བརྟེན་ཏེ་སྨོ། ཆོས་ཐམས་ཅད་ག་ར་རྐྱེན་ལས་བརྟེན་ཏེ་གི་འབྱུང་བ་ལུ་བརྟེན་ཏེ་ཨིན། རང་དབང་ཅིག་མེད་པ་ལུ་བརྟེན་ཏེ་གི་ཨིན་ཟེར། དེ་འབད་ནི་དེ་གིས་རང་དབང་མེད་པའི་གི་གནོད་བྱེད་དེ་ཚུ་གིས་རང་ལུ་གནོད་པའི་གི་ལཱ་དེ་ཚུ་འབད་འོངམ་ད་ལུ་ཏེ་ཙིགཔ་ཟ་དགོཔ་མེད། ཁོང་ཁྲོ་ཟ་དགོཔ་མེད། དགའ་སྐྱིད་ཀྱི་ཐོག་ལུ་གནས་དགོ་ཟེར་གསུངམ་མས། འོང་ཡང་ལུས་ཅན་དག་ནི་ཐམས་ཅད་སུ་ལ་ཡང་སྡུག་བསྔལ་འབྱུང་མི་འགྱུར་ཟེར། ཏེ་རང་རང་སོ་སོ་གི་འདོད་པ་ལྟར་དུ་སྒྲུབ་དོ་བཟུམ་ཅིག་འབད་བ་ཅིན་ཏེ་སེམས་ཅན་ག་ཡང་སྡུག་བསྔལ་འདོད་ནི་མིན་འདུག། ད་ཨ་ནི་འབད་བ་ཅིན་སེམས་ཅན་ག་ལུ་ཡང་ཏེ་སྡུག་བསྔལ་མ་བྱུང་བར་ཏེ་བདེ་བ་ཅིག་འབྱུང་སྦེ་དེ་སྦེ་སྡོད་ནི་ཨིན་པས། དེ་འབདཝ་ད་ལུ་དེ་སྦེ་མིན་འདུག་མེན་ན་ཟེར། དེ་སྦེ་མེན་མི་དེ་ག་ཅི་ལས་བརྟེན་ཏེ་སྨོ་ཟེརཝ་ད་ལུ་ཆོས་ཐམས་ཅད་ག་ར་རྐྱེན་ལུ་རག་ལས་པ་ལུ་བརྟེན་ཏེ་གི་སྦེ་ཨིན་ཟེར་གསུངམ་མས། འོང་ཡ། ད་ཨ་ནེམ་ཅིག་གིས་ཆོས་ལ་ངེས་པར་སེམས་པའི་བཟོད་པ་ཟེར་མི་དེ་ཞུ་ཚརཝ་ཨིན། ད་ཆོས་ལ་ངེས་པར་སེམས་པའི་བཟོད་པ་ཟེརཝ་ད་ལུ་དོན་དག་མདོར་བསྡུས་རེ་རེ་དེ་ག་ཅི་སྟོན་ཡི་ཟེརཝ་ད་ལུ་ཆོས་ཐམས་ཅད་རང་བཞིན་གྱིས་གྲུབ་པ་མེད་པ། བདེན་པར་གྲུབ་པ་མེད་པ། དེ་འབད་ནི་དེ་གིས་ཏེ་རང་ལུ་གནོད་བྱེད་དེ་ཚུ་ག་དེ་སྦེ་བྱུང་སྟེ་འབད་ས་ཅི་རུང་གནོད་པ་ག་དེ་སྦེ་བྱུང་སྟེ་འབད་ས་ཅི་རུང་དེ་ཚུ་ག་ར་རང་དབང་མེད་པ་བདེན་པ་མེད་པ་ཅིག་གི་ཐོག་ལས་སྦེ་བྱུང་བྱུངམ་ཨིན། ཁག་མེད་ཟེར་མནོ་བསམ་བཏང་ཞིནམ་ལས་ཙིགཔ་མ་ཟ་བར་སྡོད་ནི་དེ་ལུ་ཆོས་ལ་ངེས་པར་སེམས་པའི་བཟོད་པ་ཟེར། ད་ཨ་ནི་མནོ་བསམ་བཏང་དགོ་ཟེར་གསུངམ་མས། ད་གསུམ་པ་གནོད་པ་ལ་ཇི་མི་སྙམ་པའི་བཟོད་པ་ཟེར་མི་དེ་བཤད་པའི་སྐབས་སུ་ཨིན་པས། དེ་བཤད་པར་བྱ་བ་དེ་ལ། གནོད་བྱེད་སྙིང་རྗེའི་ཡུལ་དུ་རིགས་པ། ཁྲོ་བའི་ཡུལ་དུ་མི་རིགས་པ། ཁྲོ་བའི་རྒྱུ་མཚན་ཕྱིན་ཅི་ལོག་ཏུ་བསྟན་པ་ཟེར་གསུམ་ཡོད་ས་ལས། དང་པོ་གནོད་བྱེད་སྙིང་རྗེའི་ཡུལ་དུ་རིགས་པ་ཟེར། ད་གནོད་བྱེད་སྙིང་རྗེའི་ཡུལ་དུ་རིགས་པ་ཟེར་མི་དེ་ག་ཅི་སླབ་སྨོ་ཟེར་བ་ཅིན། རང་ལུ་གནོད་པ་རྐྱབ་མི་རང་ལུ་བར་ཆད་རྐྱབ་མི་དེ་ཙིགཔ་ཟ་སའི་གི་ཡུལ་མེན་ཟེརཝ་མས། ཁོང་དེ་ཚུ་ག་ར་སྙིང་རྗེ་སྐྱེ་སའི་གི་ཡུལ་ཨིན། ཨ་ནི་འབདཝ་ད་ལུ་རང་ལུ་གནོད་པ་རྐྱབ་ད་ལུ་ཨ་ནི་མི་དེ་ལུ་ཡང་ཙིགཔ་ཟ་ནི་མེན་པར་འབད་ཞིནམ་ལས་སྙིང་རྗེ་སྐྱེ་དགོཔ་ཅིག་ཡོད་ཟེར། ག་ཅི་སྦེ་ཟེརཝ་ད་ལུ་ད་འདི་སྟོནམ་མས་ཨ་ནཱ་ལུ། བག་མེད་པས་ནི་བདག་ལའང་དང་། ཚེར་མ་ལ་སོགས་གནོད་པ་བྱེད་ཟེར། ད་ཨ་ནི་བཟུམ་གྱི་སེམས་ཅན་དེ་རང་ལུ་གནོད་པ་རྐྱབ་པའི་གི་སེམས་ཅན་དེ་ཚུ་རང་གིས་རང་ལུ་གནོད་པ་རྐྱབ་སྟེ་གི་སྡོད་ནི་ཡོད། དེ་ག་དེ་སྨོ་ཟེརཝ་ད་ལུ་བག་མེད་པས་ནི་བདག་ལའང་དང་ཟེར་གང་ལས་བག་མེད་པའི་གི་ཐོག་ལས་སེམས་དྲན་པ་ཅིག་མེད་པའི་གི་ཐོག་ལས་སེམས་རྣམ་གཡེང་བག་གཡེང་དུ་ཤོར་ཞིནམ་ལས་དེ་ལས་དཔེར་ན་ནགས་ཚལ་ནང་ལས་ཕར་དེ་ལས་ལམ་དེ་ཚུ་འགྱོ་སྟེ་གི་འགྱོ་བའི་སྐབས་སུ་ཏེ་རང་གི་སེམས་དེ་རྣམ་པར་གཡེང་བག་མེད་པའི་གི་ངང་ལས་འགྱོཝ་ད་ལུ་དེ་ལས་རང་གི་རྐངམ་ལུ་ཡང་རྩང་འཛུལ། རྡོ་གི་ཚེར་མ་འཛུལ། ས་འཛུལ་ལ་སོགས་པའི་གི་ཐོག་ལས་རང་གིས་རང་ལུ་གནོད་པ་བཀལ་ནི་ཡོད་གསུངམ་མས། ཚེར་མ་ལ་སོགས་གནོད་པ་བྱེད་ཟེར། དེ་བཟུམ་སྦེ་བུད་མེད་ལ་སོགས་ཐོབ་བྱའི་ཕྱིར། རྔམ་ཞིང་ཟས་གཅོད་ལ་སོགས་བྱེད་ཟེར་གང་ལས་ལ་ལུ་ཅིག་མི་ལ་ལུ་ཅིག་ནི་བུད་མེད་ལ་སོགས་ཐོབ་བྱའི་ཕྱིར་ཟེར་གང་ལས་རང་གི་ཡིད་དུ་འོང་བའི་གི་བུམོ་དེ་ཚུ་ལུ་ཡང་ཆགས་པ་སྐྱེས་ཞིནམ་ལས་དེ་ལས་ཨ་ནི་བུམོ་དེ་ཚུ་གི་ཐོབ་ནི་གི་དོན་ལུ་དོན་དུ་གཉེར། ཐབས་ཤེས་རྣམ་པ་སྣ་ཚོགས་ཅིག་བཏང་། དེ་ད་ཐབས་ཤེས་རྣམ་པ་སྣ་ཚོགས་ཅིག་བཏང་སྟེ་གི་སྦེ་མ་ཐོབ་པའི་སྒང་ལས་དེ་ལས་ཟས་གཅོད་ལ་སོགས་བྱེད་ཟེར་གང་ལས་ལྟོ་མ་ཟ་ཆུ་མ་འཐུང་ཇ་མ་འཐུང་པར་འབད་ཞིནམ་ལས་ཏེ་རང་གིས་རང་ལུ་ཡང་གནོད་པ་བཀལ། རང་གིས་རང་ལུ་ཡང་བར་ཆད་རྐྱབ། དེ་སྦེ་འབད་ནི་ཡོད་གསུངམ་མས། ད་དེ་སྦེ་འབད་མི་ལེ་ཤ་ཡོད་སྨོ་ཤིག་འཇིག་རྟེན་གྱི་ཁམས་འདི་ནང་ལུ། ད་དང་པ་རང་གི་བུམོ་ཅིག་ལུ་སེམས་ཤོར། དེ་ལས་ལ་ལུ་ཅིག་གིས་རོགས་ཀྱི་ཨམ་སྲུ་ལུ་སེམས་ཤོར། དེ་ལས་ཨ་ནི་བུམོ་དང་ཨམ་སྲུ་དེ་བཟུམ་སྦེ་གི་རྒྱུ་ནོར་ལོངས་སྤྱོད་དེ་ཚུ་ལུ་ཡང་འདོད་རྔམ་ཆགས་པ་སྐྱེས་ཞིནམ་ལས་དེ་ལས་ཨ་ནི་ཐོབ་ནི་གི་དོན་ལུ་ཐབས་ཤེས་རྣམ་པ་སྣ་ཚོགས་ཅིག་བཏང་། ཐབས་ཤེས་རྣམ་པ་སྣ་ཚོགས་ག་དེ་སྦེ་བཏང་སྟེ་གི་འབད་ས་ཅི་རུང་དེ་ཚུ་མ་ཐོབ་པའི་སྒང་ལས་དབུགས་འགམ། དེ་ལས་ལ་ལུ་ཅིག་གིས་ལྟོ་མ་ཟ་བར་སྡོད། ལ་ལུ་ཅིག་གིས་ཆུ་མ་འཐུང་པར་སྡོད་ཞིནམ་ལས་ད་རང་གི་གཟུགས་ལུ་ཡང་རང་གིས་རང་ལུ་བར་ཆད་རྐྱབ་ནི་རང་གིས་རང་ལུ་གནོད་པ་བསྐྱལ་ནི་ཡོད་གསུངསམ་མས། ཁ་ཅིག་འགག་ཅིང་གཡང་སར་མཆོང་ཟེར་ག་ལས། ལ་ལུ་ཅིག་ད་རུང་ཁ་ཅིག་ཟེར་བ་ཅིན་ལ་ལུ་ཅིག་གིས་རང་གི་མནོ་དོན་འདི་མ་འགྲུབ་པའི་སྒང་ལས། དེ་ལས་ལ་ལུ་ཅིག་གིས་རང་གི་སྐེ་བསྡམས། ཨེ་ཀོ་བསྡམས་ཞིནམ་ལས་མཆོང་སྦེ་རང་སྲོག་བཅད་མི་ཡོད་གསུངསམ་མས། ཁ་ཅིག་འགག་ཅིང་ཟེར་བ་ཅིན་རང་གི་ཨེ་ཀོ་འདི་ཚུ་བསྡམས། མགྲིན་པ་འདི་ཚུ་མར་ཐགཔ་གིས་བསྡམས་ཞིནམ་ལས་དེ་ལས་དཔྱངས་ཏེ་གི་ཤི་མི་ཡོད། གཡང་སར་མཆོང་། ལ་ལུ་ཅིག་གིས་བྱག་གུ་དེ་ལས་མར་མཆོང་ཞིནམ་ལས་ཤི་མི་དང་། ལ་ལུ་ཅིག་གིས་ཆུ་སྦོམ་གཙང་ཆུ་འདི་ཚུ་ལས་མར་མཆོང་། ལ་ལུ་ཅིག་གིས་ཟམ་པ་ལས་མར་མཆོང་ཞིནམ་ལས་རང་གིས་རང་ལུ་སྲོག་གཅོད་པ་ལ་སོགས་པའི་གི་གནོད་པ་རྐྱབ། དེ་སྦེ་འབད་ནི་ཡོད་གསུངས། ཁ་ཅིག་གིས་གཡང་སར་མཆོང་། ལ་ལུ་ཅིག་གིས་ད་རུང་དུག་དང་མི་འཕྲོད་ཟ་བ་དང་ཟེར་བ་ཅིན། ལ་ལུ་ཅིག་རང་རང་གི་འདོད་པ་འདི་མ་འགྲུབ་པའི་སྒང་ལས། དེ་ལས་དུག་འཐུང་སྟེ་གི་སྦེ་རང་སྲོག་བཅད་མི་ཡོད། ལ་ལུ་ཅིག་གིས་རང་གི་གཟུགས་ལུ་མ་ཕན་པའི་གི་ཟས་འདྲ་མིན་སྣ་ཚོགས་ཅིག་ཟ་སྟེ་གི་སྦེ་རང་ལུ་གནོད་པ་འབད་ནི་ཡོད་གསུངས། བསོད་ནམས་མ་ཡིན་སྤྱོད་པ་ཡིས། ལ་ལུ་ཅིག་གིས་རང་གི་འདོད་པ་སྒྲུབ་ནི་གི་དོན་ལུ་ཨརཝ་རྐུ། ཤོབ་རྐྱབ། དེ་ལས་མི་ཚངས་པར་སྤྱོད་པ། སྲོག་གཅོད་པ། མདོར་ན་མི་དགེ་བ་བཅུ་ལ་སོགས་པ། བསོད་ནམས་མ་ཡིན་པའི་གི་སྤྱོད་པ་མི་དགེ་བ་བཅུ་ལ་སོགས་པ་འབད་ཞིནམ་ལས་ཚེ་ད་ལྟ་ལ་སྡུག་བསྔལ། ཚེ་ཕྱི་མ་ལུ་ཡང་སྡུག་བསྔལ་བསྐྱལ་ཞིནམ་ལས་རང་གིས་རང་ལུ་དེ་ལྟར་གནོད་པ་དེ་སྦེ་བསྐྱལ་ནི་ཡོད་གསུངས་མས། རང་ལ་གནོད་པ་བྱས་པ་ཡོད། ཨ་ནི་སྦེ་འབད་ཞིནམ་ལས་དེ་རང་གིས་རང་ལུ་གནོད་པ་བསྐྱལ་ནི་འདུག་གསུངས་མས། ད་ཨ་ནི་འབདཝ་ད་ལུ་ཐ་ན་རང་གིས་རང་ལུ་གནོད་པ་བསྐྱལ་སྡོད་མི་གི་ཏེ་མི་འདི་ཚུ་ལུ་ཡང་ཙིགཔ་ཟ་ནི་མེན་པས། དེ་ཚུ་ལུ་ཡང་སྙིང་རྗེ་སྐྱེ་དགོ་པས་ཟེར་གསུངས་མས། གང་ཚེ་ཉོན་མོངས་དབང་གྱུར་པས། བདག་སྡུག་ཉིད་ཀྱང་གསོད་བྱེད་ན། དེ་ཚེ་དེ་དག་གཞན་ལུས་ལ། གནོད་མི་བྱེད་པར་ཇི་ལྟར་འགྱུར། ད་ལོ་ལ་ལུ་ཅིག་དུས་གང་གི་ཚེ་ཉོན་མོངས་ཀྱི་དབང་དུ་ཤོར་བའི་གི་དུས་གང་གི་ཚེ། དཔེར་ན་རང་གི་རྒྱུད་ལུ་ཡང་ཉོན་མོངས་འདོད་ཆགས་ཅིག་སྐྱེ། དེ་བཟུམ་སྦེ་གི་ཞེ་སྡང་ཅིག་སྐྱེ། གཏི་མུག་ཅིག་སྐྱེ་འོང་བའི་སྒང་ལས། ཐ་ན་བདག་སྡུག་ཉིད་ཀྱང་གསོད་བྱེད་པ་ཟེར་ག་ལས་རང་གི་དགའ་བའི་གི་གཉེན་གྲོགས། རང་གི་སྙིང་འདུ་ས་གི་སྤུན་ཆ། རང་ལུ་བཀའ་དྲིན་ལྷག་པར་ཆེ་བའི་གི་ཕ་མ། དེ་ལས་རང་གི་ཤ་ཁྲག་ལས་སྐྱེས་པའི་གི་བུ་གཞི། ད་ཨ་ནི་འདི་ཚུ་ཡང་བསད་གཏུབ་དྲང་བརྡུང་ཨ་ནི་སྦེ་འབད་ནི་ཡོད་གསུངས་མས། ཨིན་མས། གང་ཚེ་ཉོན་མོངས་དབང་གྱུར་པས་ཟེར་ག་ལས་ཉོན་མོངས་ཀྱི་དབང་དུ་ཤོར་འགྱོ་བའི་སྒང་ལས། དུས་གང་གི་ཚེ་རང་ཉིད་ཉོན་མོངས་ཀྱི་གཞན་དབང་དུ་ཤོར་ཏེ་གི་འགྱོ་བའི་སྐབས་སུ། དེ་ལས་རང་གི་དགའ་བའི་གི་གཉེན་གྲོགས། དེ་བཟུམ་སྦེ་རང་གི་ཕ་མ་སྤུན་ཆ། ཕམ་གྱིས་འབད་རུང་རང་གི་བུ་གཞི། ཨ་ནི་འདི་ཚུ་ཡང་དྲང་བརྡུང་བསད་གཏུབ་དེ་སྦེ་འབད་ནི་ཡོད་གསུངས་མས། གསོད་གྱུར་པས། བདག་སྡུག་ཉིད་ཀྱང་གསོད། དེ་ཚེ་དེ་དག་གཞན་ལུས་ལ། གནོད་མི་བྱེད་པར། ཨ་ནི་བཟུམ་གྱི་དུས་ཚོད་དེ་ནང་ལུ། དེ་དག་གཞན་ལུས་ལ་ཟེར་བ་མི་ཨ་ནི་བཟུམ་གྱི་དེ་གིས་རང་གི་དགའ་བའི་གི་གཉེན་གྲོགས་དང་ཕམ་སྤུན་ཆ་དང་བུ་གཞི་འདི་ཚུ་ལུ་གནོད་པ་བསྐྱལ་ཚུགས་མི་མི་དེ་གིས་རང་ལུ་ཡང་སྤུན་ཆ་ཡང་མེན་པ། རང་གི་ཕ་མ་ཡང་མེན་པ། རང་གི་གཉེན་གྲོགས་ཡང་མེན་པ། རང་གི་དགའ་བའི་གི་ལྟ་ཐུབ་ས་འཆམ་མཐུན་ཡང་མེན་པའི་གི་མི་གཞན་ལུ་གནོད་པ་ག་དེ་སྦེ་མི་བསྐྱལ་ནི་སྨོ། གནོད་པ་ལོས་བསྐྱལ་གསུངས་མས། རང་གི་དགའ་བའི་གི་མི་ལུ་ར་གནོད་པ་བསྐྱལ་ཚུགས་པ་ཅིན་ཏེ་རང་གི་མ་དགའ་བའི་གི་མི་ལུ་ཏེ་གནོད་པ་བསྐྱལ་ནི་དེ་སླབ་ར་མི་དགོ་པས་མེན་ན་གསུངས་མས། དེ་ཚེ་དེ་དག་གཞན་ལུས་ལ། གནོད་མི་བྱེད་པར་ཇི་ལྟར་འགྱུར། གནོད་པ་ག་དེ་སྦེ་མི་བསྐྱལ་ནི་སྨོ། གནོད་པ་ཐད་རི་བ་རི་བསྐྱལ་འོང་ཟེར། ཐ་ན་རང་གི་དགའ་མི་གི་མི་ལུ་ཡང་གནོད་པ་བསྐྱལ་ཚུགས་པས་པ། རང་གི་མ་དགའ་མི་གི་མི་དང་རང་དང་འབྲེལ་བ་མེད་པའི་གི་མི་ཅིག་ལུ་དེ་གནོད་པ་ག་ཅི་སྦེ་བསྐྱལ་མི་ཚུགས་ནི་སྨོ། གནོད་པ་བསྐྱལ་ར་བསྐྱལ་འོང་གསུངས་མས། ཨ་ནི་བཟུམ་གྱི་མི་དེ་ཚུ་གིས་ཨིན་མས། གནོད་མི་བྱེད་པར་ཇི་ལྟར་འགྱུར་ཟེར། དེ་བཟུམ་སྦེ་ཉོན་མོངས་སྐྱེས་པས་དེ་ལྟ་བུ། བདག་གསོད་ལ་སོགས་ཞུགས་པ་ལ། ཨ་ནི་བཟུམ་སྦེ་ཉོན་མོངས་རྒྱུད་ལུ་སྐྱེས། ཉོན་མོངས་ཀྱི་དབང་དུ་ཤོར་ཞིནམ་ལས་ཐ་ན་རང་ཡང་རང་བསད་ཚུགས་པ། རང་གིས་རང་བསད་ཚུགས་པ། དེ་བཟུམ་སྦེ་རང་གི་ཕ་མ་སྤུན་ཆ་ལྟ་ལྟོ་ས་འཆམ་མཐུན་དེ་ཚུ་ཡང་བསད་ཚུགས་པའི་གི་བྱ་བ་ངན་པ་ལུ་ཞུགས་པའི་གི་མི་དེ་ཚུ་ལུ་གསུངས་མས། སྙིང་རྗེ་བརྒྱ་ལ་མ་སྐྱེས་ན། ཨ་ནི་བཟུམ་གྱི་མི་དེ་ལུ་ཡང་སྙིང་རྗེ་བརྒྱ་ལམ་བརྒྱ་ལམ་ཙམ་ཅིག་མ་སྐྱེཝ་འདྲཝ་བཟུམ་ཅིག་འབད་བ་ཅིན་ཏེ་ཁྲོ་བར་འགྱུར་བ་ཅིའི་ཐ་ཚིག་ཟེར། ཨ་ནི་བཟུམ་གྱི་མི་དེ་ལུ་ཡང་ཁྱོད་ཙིགཔ་ཟ་ཞེ་སྡང་སྐྱེས་ཏེ་གི་འབད་མི་དེ་ག་ཅི་ཟེར་མི་གི་བློ་སྨོ། ག་ཅི་ཟེར་མི་གི་དོན་དག་སྨོ། ག་ཅི་ཟེར་མི་གི་ལོ་རྒྱུས་སྨོ་གསུངས་མས། དེ་ཚུ་ལུ་ངོ་མ་དོན་དག་ངོ་མ་འབད་བ་ཅིན་སྙིང་རྗེ་སྐྱེ་བའི་གི་ཡུལ་ཨིན་པས་མ་གཏོགས་གཅིག་པོ་ལུ་ཙིགཔ་ཟ་བའི་གི་ ཡུལ་ཅིག་མེན་པས་མེན་ན་གསུངསམ་མས། མི་འདི་ཚུ་ཐ་ན་རང་གིས་རང་ལུ་གནོད་པ་བསྐྱལ། རང་གི་སྙིང་སྡུག་ཕ་མ་སྤུན་ཆ་འདི་ཚུ་ལུ་གནོད་པ་བསྐྱལ་ཏེ་གི་སྦེ་སྡོད་མི་གི་མི་འདི་ཚུ་ལུ་ཡང་ཁྱོད་ཀྱིས་བྱ་ལམ་བྱ་ལམ་ལུ་ཡང་སྙིང་རྗེ་སྐྱེ་མ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཏེ། དེ་གི་ཚབ་ལུ་ཁྱོད་ཁོང་ཁྲོ་སྐྱེ་མི་འདི་ག་ཅི་ཟེར་མི་འདི་འབདཝ་གི་རྟགས་སྨོ་ཟེར། ཁྱོད་ག་ཅི་ཟེར་མི་འདི་འབདཝ་སྨོ་ཟེར། དེ་འབད་མ་བཏུབ་ཅིག་ཨིན་པས་མེན་ན། འབད་མ་རུངམ་ཅིག་ཨིན་པས་མེན་ན་གསུངསམ་མས། དེ་འབད་ནི་དེ་གིས་རང་ལུ་གནོད་པ་བསྐྱལ་མི་གི་མི་འདི་ལུ་ཡང་སྙིང་རྗེ་སྐྱེ་ས་གི་ཡུལ་མ་གཏོགས་ཅིག་པོ་ལུ་ཁོང་ཁྲོ་སྐྱེ་བའི་གི་ཡུལ་འདི་མེན་པས་ཟེར་གསུངསམ་མས། ག་ཅི་སྦེ་ཟེརཝ་ད་ལུ་མི་ཨ་ནི་འདི་ཚུ་ཤ་ཚ་བས་ཟེར། རང་གིས་རང་ལུ་གནོད་པ་རྐྱབ་མས། རང་གི་སྙིང་སྡུག་ཕམ་སྤུན་ཆ་འདི་ཚུ་ལུ་གནོད་པ་རྐྱབ་སྡོད་མི་གི་མི་ཨིན་པས། དེ་ཚུ་མ་ཤེས་མ་མཐོང་གི་དབང་གིས་སྦེ་དེ་སྦེ་འགྱོཝ་མས། ཉོན་མོངས་ཀྱི་དབང་དུ་ཤོར་ཞིནམ་ལས་དེ་སྦེ་འགྱོ་མི་ཨིན་པས། ད་ཨ་ནི་འབདཝ་ད་ལུ་ཁྱོད་བྱང་ཆུབ་སེམས་དཔའ་ཅིག་གིས་ཁྱོད་ཀྱི་རྒྱུད་ལུ་བྱང་ཆུབ་ཀྱི་སེམས་ཀྱི་སྡོམ་པ་བླངས་ཏེ་གི་སྡོད་མི་མི་ངོམ་ཅིག་གིས་ཁྱོད་ཤེས་ཅི་མཐོང་ཅི་ར་ཏེ་མི་ཨ་ནི་འདི་ཚུ་ལུ་སྙིང་རྗེ་མ་སྐྱེ་བར་འབད་ཞིནམ་ལས་ཁྱོད་ཁོང་ཁྲོ་ཙིགཔ་ཟ་སྟེ་གི་སྡོད་པ་ཅིན་ག་ཅི་ཟེར་མི་འདི་འབད་བའི་གི་ལོ་རྒྱུས་སྨོ། དེ་མི་བཏུབ་ཨིན་པས་མེན་ན། མ་བཏུབ་པའི་གི་ལཱ་ཨིན་པས་མེན་ན་ཟེར། ཅི་ཐ་ཚིག་ཟེར་གསུངསམ་མས། ག་ཅི་ཟེར་མི་འདི་སྨོ་ཟེར། དེ་འབད་ནི་གིས་ཨ་ནི་བཟུམ་ལུ་འདི་ཚུ་ལུ་ཡང་ཏེ་ད་སྙིང་རྗེ་སྐྱེ་ནི་མ་གཏོགས་ཅིག་པོ་ལུ་ཡང་ཏེ་ད་ཙིགཔ་ཟ་ནི་མེན་ཟེར་ད་ཨ་ནི་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་ཁྲོ་བའི་གི་ཡུལ་དུ་མི་རིགས་པ་ཟེར་མི་འདི་ག་ཅི་ལོ། གནོད་བྱེད་སྙིང་རྗེའི་ཡུལ་དུ་རིགས་པ་ཟེར་མི་འདི་ཞུ་ཚར་ཡི་ཟེར་ཞུ་ནི་ལགས། གནོད་བྱེད་སྙིང་རྗེའི་ཡུལ་དུ། ད་ཁྲོ་བའི་ཡུལ་དུ་མི་རིགས་པ་ཟེར་ད། ད་གནོད་བྱེད་འདི་ཚུ་སྙིང་རྗེ་གི་ཡུལ་ཨིན་ཟེར། ད་གཉིས་པ་ཁྲོ་བའི་ཡུལ་དུ་མི་རིགས་པ་ཟེར་ག་ལས་ཙིགཔ་ཟ་སའི་གི་ཡུལ་དུ་མ་བཏུབ་ཨིན་ཟེར། ད་ཅི་འདི་གནོད་བྱེད་འདི་ཚུ་སྙིང་རྗེ་གི་ཡུལ་དུ་རིགས་པ་ཨིན་ཟེར། གནོད་བྱེད་འདི་ཚུ་སྙིང་རྗེ་གི་ཡུལ་ཨིན་ཟེར། ད་ལྟ་འབད་ག་ལས་ད་ཁོང་ཁྲོ་བའི་ཡུལ་མེན་ཟེར། ཁྲོ་བའི་ཡུལ་དུ་མི་བཏུབ་ཟེར་གསུངསམ་མས། དེ་བཤད་པར་བྱ་བ་འདི་ལ་ཡང་གནོད་བྱེད་ཀྱི་རང་བཞིན་ལ་བརྟག་པ་དང་། གནོད་པ་རང་གི་ཉེས་པར་བརྟག་པ་དང་། དང་པོ་བཤད་པ་དེ་ལ་ཡང་ངོ་བོ་དང་གནོད་ཚུལ་ལ་བརྟག་པ་ཟེར་ནས་ད་བཤདཔ་མས། དང་པོ་ངོ་བོ་བརྟག་པ་ཟེར། ད་ངོ་བོ་ལ་བརྟག་པ་ཟེར་ག་ལས་གནོད་བྱེད་འདི་ཚུ་གི་རང་བཞིན་འདི་ག་ཅི་ཟེར་མི་འདི་ཨིན་པས། ག་དེ་སྦེ་ཨིན་པས། དེ་ཚུ་ལུ་དཔྱད་པ་ཅིག་བཏང་ཞིནམ་ལས་ཏེ་ཨ་ནི་གནོད་བྱེད་འདི་ཚུ་ཁོང་ཁྲོ་བའི་གི་ཡུལ་དུ་མི་བཏུབ་ཟེར་མི་འདི་མར་སྟོན་ནི་ཨིན་པས་ཟེར་ཞུ་དོ། ད་འདི་སྟོན་པའི་གི་གཞུང་དག་ན། གལ་ཏེ་གཞན་ལ་འཚེ་བྱེད་པ། བྱིས་པ་རྣམས་ཀྱི་རང་བཞིན་ནི། དེ་ལ་ཁྲོ་བ་མི་རིགས་ཏེ། སྲེད་པའི་རང་བཞིན་མེ་བཀོན་འདྲ་ཟེར། ད་བྱིས་པ་སོ་སོ་སྐྱེ་བོ་ང་བཅས་འཇིག་རྟེན་པ་འདི་ཚུ་གིས་མི་གཞན་ལུ་གནོད་པ་བསྐྱལ་བར་ཆད་རྐྱབ་མི་འདི་འཇིག་རྟེན་སོ་སོ་སྐྱེ་བོ་འཇིག་རྟེན་པ་འདི་ཚུ་གི་རང་བཞིན་ཅིག་ཨིན་ན་མེན་ན་ཟེརཝ་མས། གལ་སྲིད་གཞན་ལུ་གནོད་པ་རྐྱབ་མི་གཞན་ལུ་བར་ཆད་རྐྱབ་མི་འདི་ང་བཅས་འཇིག་རྟེན་པ་སོ་སོ་སྐྱེ་བོ་འདི་ཚུ་གི་རང་བཞིན་ཅིག་ཨིན་པ་ཅིན་དེ་ལུ་ཙིགཔ་ཟ་དགོཔ་མིན་འདུག་མེན་ན་ཟེར། ཁོའི་རང་བཞིན་ཨིན་པས། དཔེར་ན་མེའི་རང་བཞིན་འདི་ཚ་བ་ཨིན། ད་ཨ་ནི་མེ་གི་ནང་ན་ལུ་རང་གི་ལགཔ་འདི་བཀལ་བ་ཅིན་ཏེ་རང་གི་ལགཔ་འདི་ཚིག་ར་ཚིག་འོང་ཟེར། ད་ཨ་ནི་ལུ་ཙིགཔ་ཟ་དོ་དང་ཅོག་ར་གཅིག་ཟེར། ཏེ་མེ་གི་རང་བཞིན་འདི་ཚ་ཞིང་སྲེག་པ་ཨིན། ཨ་ནི་གི་ནང་ལུ་ལགཔ་བཙུགསཔ་ད་ལུ་མེ་གིས་ཚིག་འགྱོ་འོང་། ཏེ་མེ་གིས་ཚིགཔ་ད་ལུ་ཙིགཔ་ཟ་སྟེ་གི་སྦེ་ག་ཅི་ཕན་ཐོགས་ཡོདཔ་སྨོ་ཟེརཝ་མས། ཕན་ཐོགས་མེད་དོ་བཟུམ་སྦེ་ཏེ་ད་འཇིག་རྟེན་པ་འདི་ཚུ་ཡང་མི་གཞན་ཕ་རོལ་པོ་ལུ་གནོད་པ་བསྐྱལ་ནི་དང་བར་ཆད་རྐྱབ་ནི་འདི་འཇིག་རྟེན་པ་འདི་ཚུ་གི་རང་བཞིན་ཅིག་ཨིན་པ་ཅིན་ཏེ་འདི་ཚུ་ལུ་ཙིགཔ་ཟ་དགོཔ་མིན་འདུག་ཟེར་གསུངསམ་མས། གལ་ཏེ་གཞན་ལ་འཚེ་བྱེད་པ། བྱིས་པ་རྣམས་ཀྱི་རང་བཞིན་ནི་ཟེར། ཨ་ནི་བྱིས་པ་སོ་སོ་སྐྱེ་བོ་འདི་ཚུ་གི་རང་བཞིན་ཨིན་པ་ཅིན་དེ་ལ་ཁྲོ་བ་མི་རིགས་ཏེ་ཟེར། ཨ་ནི་འཇིག་རྟེན་པ་འདི་ཚུ་ལུ་ཏེ་ཁོང་ཁྲོ་ཟ་ནི་འདི་མི་བཏུབ་ཨིན། དཔེར་ན་སྲེད་པའི་རང་བཞིན་མེ་བཀོན་འདྲ་ཟེར་ག་ལས་ཚ་ཞིང་སྲེག་པ་མེ་གི་རང་བཞིན་ལུ་ཡང་ཙིགཔ་ཟ་དོ་བཟུམ་ཅིག་ཅོག་ར་གཅིག་པས། དེ་འབད་ནི་དེ་གིས་གནོད་པ་བསྐྱལ་ནི་དང་བར་ཆད་རྐྱབ་ནི་དེ་འཇིག་རྟེན་པ་འདི་ཚུ་གི་རང་བཞིན་ཨིན་པ་ཅིན་ཙིགཔ་ཟ་དགོཔ་མིན་འདུག་གསུངསམ་མས། འོན་ཏེ་སྐྱོ་འདོད་གློ་བུར་ལ། སེམས་ཅན་རང་བཞིན་ངེས་པ་ན། འོ་ན་ཁྲོ་བ་མི་རིགས་ཏེ། མཁའ་ལ་དུད་འཐུལ་བཀོན་པ་བཞིན་ཟེར་ག་ལས། ད་ད་རུང་གཞན་ལུ་བར་ཆད་རྐྱབ་ནི་དེ་འཇིག་རྟེན་སོ་སོ་སྐྱེ་བོ་གི་རང་བཞིན་མེན། གློ་བུར་བའི་གི་སྐྱོན་ཅིག་ཨིན་ཟེར། ད་འཇིག་རྟེན་ཁོ་རང་འདི་ཚུ་དེ་ཏེ་ད་ཞི་ཞིང་དུལ་བའི་གི་རང་བཞིན་ཨིན། ཏེ་ད་ཙིགཔ་ཟ་བའི་གི་རང་བཞིན་མེན། གནོད་པ་དང་བར་ཆད་རྐྱབ་མི་གི་རང་བཞིན་མེན། དོན་དག་ངོ་མ་དེ་ད་ཁོང་འདི་ཚུ་ཏེ་ད་ཞི་ཞིང་དུལ་བའི་གི་རང་བཞིན་ཅིག་ཨིན། དེ་འབདཝ་ད་གློ་བུར་གློ་བུར་དུ་ཏེ་སེམས་ཅན་གཞན་ལུ་ཡང་ གནོད་པ་དང་བར་ཆད་རྐྱབ་ནི་ཡོད། དེ་འབད་ནི་དེ་གིས་ཙིགཔ་ཟཝ་མས་ཟེར་བ་ཅིན་འདི་ཡང་ཙིགཔ་ཟ་དགོཔ་མེད་གསུངསམ་མས་ད་ན། འོན་ཏེ་སྐྱོན་འདི་སློབ་བུ་ལ་ཟེར། ད་ཨ་ནི་འཇིག་རྟེན་པ་བྱིས་པ་སོ་སོ་སྐྱེ་བོ་འདི་ཚུ་གིས་མི་གཞན་ལུ་གནོད་པ་བཀལ་བར་ཆད་རྐྱབ་མི་འདི་ཚུ་རང་བཞིན་མེན་པར་གློ་བུར་བའི་གི་སྐྱོན་ཅིག་ཨིན་པ་ཅིན། འོ་ན་ཁྲོ་བ་མི་རིགས་ཏེ། ཨ་ནི་འདི་ལུ་ཡང་ཙིགཔ་ཟ་དགོཔ་མིན་འདུག་གསུངསམ་མས། སྐྱོན་འདི་གློ་བུར་སེམས་ཅན་རང་བཞིན་ངེས་པ་ན་ཟེར་བ་ཅིན་སྐྱོན་གཞན་ལུ་གནོད་པ་བཀལ་མི་འདི་གློ་བུར་བའི་གི་སྐྱོན་ཅིག་ཨིན། སེམས་ཅན་རང་བཞིན་ངེས་པ་ན་ཟེར་བ་ཅིན་སེམས་ཅན་བྱིས་པ་སོ་སོ་སྐྱེ་བོ་གི་སེམས་ཅན་ག་ར་གི་རང་བཞིན་འདི་ཞི་ཞིང་དུལ་བ་ཉིད་དུ་ངེས་པ། ཞི་ཞིང་དུལ་བ་ཉིད་དུ་ཨིན་ཟེར། དེ་སྦེ་ཨིན་དེ་གིས་འབད་སོ་ཅི་རུང་ཡང་ཁྲོ་བ་མི་རིགས་ཏེ། ཨ་ནི་འདི་ལུ་ཙིགཔ་ཟ་དགོཔ་མེད་ཟེར། ག་ཅི་སྦེ་ཟེར་བ་ཅིན་དཔེར་ན་མཁའ་ལ་དུད་འཐུལ་བཀོད་པ་བཞིན་ཟེར་ག་ལས། དཔེར་ན་ང་བཅས་ཀྱིས་མེ་ཅིག་ཕུ་ཞིནམ་ལས་ཏེ་གནམ་བར་སྣང་རང་བཞིན་དག་པའི་གི་ནང་ན་ལུ་ཏེ་ད་ང་བཅས་ཀྱིས་དུ་པ་འདི་བཏང་ཞིནམ་ལས་གློ་བུར་བའི་སྐྱོན་དུ་པ་འདི་བཏང་ཞིནམ་ལས་ཏེ་འདི་ལུ་ཙིགཔ་ཟ་མི་དང་ཅོག་ར་གཅིག་ཟེར། ཏེ་ད་དོན་ངོ་མ་འདི་ལུ་གློ་བུར་གྱི་སྐྱོན་ཨ་ནི་དུ་པ་འདི་བཏང་ཞིནམ་ལས་བར་སྣང་ལུ་གནོད་པ་རྐྱབ་རུང་འདྲ་མ་རྐྱབ་རུང་འདྲ་ནམ་མཁའི་གི་རང་བཞིན་འདི་ཏེ་ད་གཙང་བ་ཏེ་ད་ཧིང་སངས་ས་སྦེ་ར་སྡོད་འོང་ཟེར། དེ་ལུ་ཡང་ཙིགཔ་ཟ་དགོཔ་ཅིག་ག་ཅི་ཡང་མེད། གློ་བུར་བའི་སྐྱོན་ཅིག་ཨིན་པ་ཅིན། དཔེར་ན་མེ་ཅིག་ཕུ་ཞིནམ་ལས་ཏེ་ཨ་ནི་མེ་གི་དུ་པ་འདི་ནམ་མཁའ་བར་སྣང་ལུ་སོང་། ཏེ་ཨ་ནི་ལུ་ཙིགཔ་ཟ་དོ་བཟུམ་ཅིག་ར་ཨིན། ཏེ་དེ་ལུ་ཙིགཔ་ཟ་དགོཔ་ག་ཅི་ཡོད་ཟེར་གསུངསམ་མས། དེ་འབད་ནི་དེ་གིས་གཞན་ལུ་བར་ཆད་རྐྱབ་མི་འདི་བྱིས་པ་སོ་སོ་སྐྱེ་བོ་གི་རང་བཞིན་ཨིན་པ་ཅིན་ཡང་ཙིགཔ་ཟ་དགོཔ་མེད། རང་བཞིན་མེད་པ་གློ་བུར་བའི་གི་སྐྱོན་ཅིག་ཨིན་པ་ཅིན་དེ་སྦེ་ཡང་ཙིགཔ་ཟ་དགོཔ་མེད་ཟེར། ཨིན་པ། རང་བཞིན་ཨིན་རུང་ཙིགཔ་ཟ་དགོཔ་མེད། གློ་བུར་བའི་གི་སྐྱོན་ཅིག་ཨིན་དེ་གིས་འབད་སོ་ཅི་རུང་ཡང་ཏེ་ཙིགཔ་ཟ་དགོཔ་མེད། དེ་འབད་ནི་དེ་གིས་རང་ལུ་གནོད་པ་དང་བར་ཆད་རྐྱབ་མི་གི་མི་འདི་ཚུ་ག་ར་ཁྲོ་བའི་གི་ཡུལ་དུ་མ་བཏུབ་ཨིན། དེ་ཚུ་ག་ར་སྙིང་རྗེ་གི་ཡུལ་ཨིན། ཁོང་ཁྲོ་བའི་གི་ཡུལ་འདི་མེན་ཟེར་ཨ་ནི་གསུངསམ་མས། འོང་ཡ། དེ་ལས་ད་རུང་གནོད་ཚུལ་ལ་བརྟག་པ་ཟེར། གཉིས་པ་གནོད་ཚུལ་ལ་བརྟག་པ་ཟེར། དབྱུག་པ་ལ་སོགས་དངོས་བཀོལ་ཏེ། གལ་ཏེ་འཕེན་པ་ལ་ཁྲོ་ན། དེ་ཡང་ཞེ་སྡང་གིས་སྦད་པས། གཉིས་ན་ཞེ་སྡང་ལ་ཁྲོ་རིགས་ཟེར་གང་ལས། ད་རུང་ཡང་སེམས་ཅན་འདི་ཚུ་གིས་འཇིག་རྟེན་སོ་སོ་སྐྱེ་བོ་འདི་ཚུ་གིས་རང་ལུ་བར་ཆད་རྐྱབ་འོང་པའི་སྐབས་སུ་དབྱུག་པ་ལ་སོགས་དངོས་བཀོལ་ཏེ་ཟེར་བ་ཅིན་དབྱུག་པ་ཟེར་བ་ཅིན་ཏེ་ཐག། ད་ང་བཅས་ར་ཤིང་གི་ཏེ་ཐག་ཨིན་མས། དེ་བཟུམ་སྦེ་གི་རྡོ། དེ་བཟུམ་སྦེ་གི་གྱི་ཅུ། ཨ་ནི་འདི་ཚུ་དངོས་སུ་སྦེ་ལག་ལེན་འཐབ་ཞིནམ་ལས་རང་ལུ་ཏེ་ད་གནོད་པ་རྐྱབ་པ་ཅིན་ཏེ་དངོས་སུ་རང་ལུ་གནོད་པ་རྐྱབ་མི་འདི་དཔེར་ན་ཏེ་གྱི་ཅུ་གིས་ཙམ་བྱིན་པ་ཅིན་ཏེ་ངོ་མ་གནོད་མི་འདི་གྱི་ཅུ་ཨིན་པས་ཟེར། དེ་བཟུམ་སྦེ་ཏེ་ད་ཤིང་གི་ཏེ་ཐག་གིས་བརྡུངས་པ་ཅིན་ཏེ་རང་གི་གཟུགས་ཁ་ལུ་ངོ་མ་གནོད་མི་འདི་ཤིང་གི་ཏེ་ཐག་འདི་ཨིན་པས། ཏེ་ཁྱོད་ཙིགཔ་ཟ་དགོ་པ་ཅིན་ཏེ་ངོ་མ་ཨ་ནི་ལུ་ཙིགཔ་ཟ་དགོ་པས་ཟེར་གསུངསམ་མས། ཨ་ནཱ་དབྱུག་པ་ལ་སོགས་དངོས་བཀོལ་ཏེ་ཟེར། ད་དེ་སྦེ་མེན། ད་ཨ་ནི་ཤིང་དང་རྡོ་འདི་ཚུ་ལུ་ཙིགཔ་ཟ་དགོཔ་མེད། ཨ་ནི་བླུག་མི་འདི་ལུ་ཙིགཔ་ཟ་དགོ་ཟེར་སླབ་པ་ཅིན་གསུངསམ་མས། གལ་ཏེ་འཕེན་པ་ལ་ཁྲོ་ན་ཟེར་བ་ཅིན། ད་ཨ་ནི་ངོ་མ་གནོད་མི་འདི་ཤིང་དང་རྡོ་ཨིན། ཏེ་ཨིན་རུང་ཡང་ཤིང་དང་རྡོ་འདི་མི་གིས་ཚུར་བླུག་བླུགཔ་ཨིན། ད་ཨ་ནི་བླུག་མི་འདི་ལུ་ཙིགཔ་ཟ་དགོ་ཟེར་སླབ་པ་ཅིན་གསུངསམ་མས། གལ་ཏེ་འཕེན་པ་ལ་ཁྲོ་ན་ཟེར། དེ་ཡང་ཞེ་སྡང་གིས་སྦད་པས་ཟེར། དེ་འབད་བ་ཅིན་ཨ་ནི་མི་འདི་ལུ་ཡང་ཙིགཔ་ཟ་དགོཔ་མེད། ག་ཅི་སྦེ་ཟེརཝ་ད་ལུ་ཨ་ནི་མི་འདི་ཡང་ཉོན་མོངས་འདོད་ཆགས་ཞེ་སྡང་གསུམ་ནང་ལས་ཞེ་སྡང་གི་དབང་གིས་སྦེ་བསྐུལ་མ་འབད་ཞིནམ་ལས་དེ་ལས་ཁོ་གིས་ཏེ་ཁྱོད་ལུ་ཡང་རྡོ་དང་དབྱུག་པ་འདི་ཚུ་ཏེ་ཐག་འདི་ཚུ་གཞུ་གཞུཝ་ཨིན་ཟེར། ཨ་ནི་འབད་བ་ཅིན་ཏེ་ཙིགཔ་ཟ་དགོ་པ་ཅིན་ཁྱོད་ཞེ་སྡང་ལུ་ཙིགཔ་ཟ་དགོ་པས་ཟེར། ད་ཨ་ནཱ་དེ་ཡང་ཞེ་སྡང་གིས་སྦད་པས། གཉིས་ན་ཞེ་སྡང་ལ་ཁྲོ་རིགས་ཟེར། ད་ཁྱོད་ཙིགཔ་ཟ་དགོ་པ་ཅིན་ཏེ་ད་ཞེ་སྡང་ལུ་ཙིགཔ་ཟ་དགོ་པས་ཟེར། ཁྱོད་ཀྱིས་སླབ་མས་ཟེར། ད་རྡོ་དང་དབྱུག་པ་ལུ་ཏེ་ད་ཏེ་ཐག་འདི་ཚུ་ལུ་ཙིགཔ་ཟ་དགོཔ་མེད། ཨ་ནི་བླུག་མི་འདི་ལུ་ཙིགཔ་ཟ་དགོ་ཟེར་སླབ་པ་ཅིན་དེ་འབད་བ་ཅིན་ཁྱོད་ཞེ་སྡང་ལུ་ཙིགཔ་ཟ་ཟེར། ག་ཅི་སྦེ་ཟེརཝ་ད་ལུ་ཁོ་བླུག་བཅུག་མི་འདི་ཞེ་སྡང་ཨིན་ཟེར། ཁོ་ཏེ་ཁོ་ཞེ་སྡང་ཙིགཔ་མ་ཟ་བ་ཅིན་ཁོ་གིས་ཁྱོད་ལུ་ཏེ་ཐག་དང་དབྱུག་གུ་ཨ་ནི་རྡོ་འདི་ཚུ་བླུག་དགོཔ་མེད། ཁོ་ཞེ་སྡང་སྐྱེ་འོང་པའི་སྒང་ལས་ཞེ་སྡང་གི་དབང་དུ་ཤོར་ཞིནམ་ལས་དེ་ལས་ཁོ་གིས་ཁྱོད་ལུ་ཏེ་ཐག་བླུག་བླུགཔ་ཨིན། དེ་འབད་ནི་དེ་གིས་ད་ཁྱོད་བླུག་མི་འདི་ལུ་ཙིགཔ་ཟ་ནི་ཨིན་པ་ཅིན་ངོ་མ་ཁྱོད་ཞེ་སྡང་འདི་ལུ་ཙིགཔ་ཟ་ད། ཁོ་གི་རྒྱུད་ལུ་ཡོད་པའི་གི་ཞེ་སྡང་ལུ་ཙིགཔ་ཟ་ད། ད་ཨ་ནི་མི་འདི་ལུ་ཙིགཔ་ཟ་དགོཔ་མེད་ཟེར་གསུངསམ་མས། ད་ཨིན་མས། ད་ ཞེ་སྡང་ལུ་ཙིགཔ་མི་ཟ་སྟེ་ངོ་མ་གནོད་མི་འདི་ལུ་ཙིགཔ་ཟ་དགོ་ཟེར་བ་ཅིན་ཏེ་ངོ་མ་གནོད་མི་འདི་མི་མེན། ངོ་མ་གནོད་མི་འདི་ཁྱོད་ར་གི་གཟུགས་ཁར་རེག་མི་འདི་ཏེ་ཐ་ཨིན། ད་ཨ་ནི་ཏེ་ཐ་ལུ་ཙིགཔ་ཟ་ཟེར་ཁྱོད་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་གནོད་ཚུལ་ལུ་མནོ་བསམ་བཏང་སྟེ་གི་འབད་ཟེར་ཅི་རུང་ཡང་ཏེ་ད་ཙིགཔ་ཟ་དགོཔ་མེད་ཟེར། ཨ་ནི་མི་འདི་ལུ་ཙིགཔ་ཟ་དགོཔ་ག་ནི་མེད་ཟེར། ཏེ་ཙིགཔ་ཟ་ར་ཟ་ནི་ཨིན་པ་ཅིན་ཁྱོད་ཞེ་སྡང་ལུ་ཙིགཔ་ཟ། ཡང་ཅིན་ཏེ་ཐ་དང་དབྱུག་པ་ལུ་ཙིགཔ་ཟ་ཟེར། ད་ཨ་ནི་མི་འདི་ལུ་ག་ཅི་ཙིགཔ་ཟ་དགོཔ་འདུག་ཟེར། ད་ཨ་ནི་གསུངས་མས། དེ་འབད་ནི་དེ་གིས་ཏེ་དེ་ཚུ་ལུ་ཡང་ཙིགཔ་ཟ་དགོཔ་མི་བཏུབ་ཟེར། དེ་ཚུ་ཡང་ད་སེམས་ཅན་དེ་ཚུ་ག་ར་ཙིགཔ་ཟ་བའི་གི་ཡུལ་མེན། དེ་ཚུ་ག་ར་སྙིང་རྗེ་གི་ཡུལ་ཨིན་ཟེར་གསུངས་མས། འོང་ཡ། ད་ཨ་ནེམ་ཅིག་གི་གནོད་ཚུལ་ལ་དཔྱད་པ་བཏང་ཞིནམ་ལས་ཏེ་ཁོང་ཁྲོ་ཡུལ་དུ་མི་རིགས་པའི་གི་སྐོར་འདི་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་འོང་ཡ། ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་ཨིན་པས་སྨོ་ཤིག་ལགས། ད་ནངས་པ་ལས་མར་འདི་གི་འཕྲོ་མཐུད་དེ་མར་ཕུལ་འོང་ཟེར་ཞུ་ནི་ཨིན། འོང་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གི་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི།